རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲལ་ཁམས་ཅིག་ཁར་ཁྲིམས་ཀྱི་སྟེགས་སུ་ལྟེ་བ་ཟེར་མངོན་མཐོ་ཁྲིམས་འདུན་གྱི་ས་གོ་ནང་སྦེ་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་སའི་གི་ཏེ་ཡིག་ཚང་ཅིག་སྒོ་འབྱེད་འབད་དེ་གི་སྦེ་འདུག་ཟེར་ཞུ་ནི། ད་ཡིག་ཚང་འདི་འཛིན་སྐྱོང་ག་གིས་འཐབ་ནི་སྨོ་ཟེར་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་སྦེ་འཛིན་སྐྱོང་འཐབ་ནི་ཨིན་པས་ཟེར་ཞུ་ནི། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གིས་སྦེ་འཛིན་སྐྱོང་འཐབ་སྟེ་གི་སྦེ་ལྟེ་བ་འདི་ནང་ལས་ཁྲིམས་དང་འབྲེལ་བའི་གི་ཞབས་ཏོག་ཚུ་ག་ཅི་ར་ཐོབ་ཚུགས་ག། ཏེ་ཞབས་ཏོག་འདི་སྤྱོད་དགོཔ་འདྲཝ་ཅིག་འབད་བ་ཅིན་བྱ་སྒོའི་ལམ་ལུགས་འདི་ཚུ་ག་དེ་སྦེ་ར་ཡོད་ག། ཏེ་གོ་བརྡ་གི་ལས་རིམ་ཅིག་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་འདི་གི་དོན་ལུ་ད་རིས་ང་རའི་སྐུ་མགྲོན་འདི་ཨིན་པ་ཅིན་དང་པ་ར་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ཡོངས་ཁྱབ་མདོ་ཆེན་པདྨ་དངོས་གྲུབ་དང་དེ་བཟུམ་སྦེ་ཁྲིམས་དོན་འགོ་དཔོན་གོངམ་ཚེ་རིང་དཔལམོ་གཉིས་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི། ད་དང་པ་ར་ང་ནཱ་ཡོངས་ཁྱབ་མདོ་ཆེན་ལས་སྦེ་འགོ་བཙུགས་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སུ་ལྟེ་བ་ཟེར་ད་ད་རེས་ཡིག་ཚང་གི་མིང་ཡང་གསརཔ་ཅིག་འབདཝ་ད་དང་པ་ར་ནི་ཁྲིམས་ཀྱི་སྟེགས་སུ་ལྟེ་བ་ཟེར་མི་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། ད་འདི་གཞི་བཙུགས་འབད་དགོ་པའི་གི་རྒྱབ་ཁུངས་མདོར་བསྡུས་ཅིག་འདི་དང་དམིགས་གཏད་ཅིག་བཅུད་བསྡུ་སུ་ཅིག་སྦེ་གསུང་ཚུགས་པ་ཅིན་ལགས། མ་པ་གཙོ་བོ་ར་ཁྲིམས་ཀྱི་སྟེགས་སུ་ཟེར་ཏེ་སླབ་དགོ་མི་འདི་ཏེ་ང་བཅས་ཀྱི་ཐོན་ཁུངས་མེད་མི་གི་མི་ལྕོགས་གྲུབ་མེད་མི་གི་མི་འདི་ཚུ་ཏེ་ཉམ་ཆུང་འདི་ཚུ་ཏེ་མེད་མི་ནང་ལས་མེད་མི་ཏེ་ཉམ་ཆུང་ནང་ལས་ཉམ་ཆུང་འདི་ཚུ་ཏེ་ཁྲིམས་ཀྱི་འདུན་ས་ནང་ལུ་རྩོད་གཞི་འདི་ཆེ་ནི་གི་དོན་ལུ་ཏེ་རྒྱབ་མི་འཚོལ་ནི་གི་ལག་མཐིལ་ཡང་སྤྲོད་ནི་གི་ལྕོགས་གྲུབ་མེད། ཏེ་ད་ཕར་ཞུ་གེ་ཟེར་ཞུ་མ་ཚུགས། ཏེ་ད་ཕར་ཞུ་རྩིས་ཅིག་བཞེངས་གེ་ཟེར་རུང་བརྒལ་ལན་ཅིག་འབད་གེ་ཟེར་རུང་ཏེ་འགྲིག་ནི་གི་ཏེ་ལྕོགས་གྲུབ་ཡང་མེད། ཐོན་ཁུངས་ཡང་མེད། འབདཝ་ད་ལུ་ཏེ་ཁྲེ་ཁྲེ་ཏེ་ཁོང་ཨ་ནི་ཉམ་ཆུང་འདི་ཚུ་རྒྱབ་ཁར་ལུས་ནི་གི་ཉེན་ཁ་ཡོད་ཟེར་ཞུ་ནི། ད་ཨ་ནི་འདི་ཚུ་ཡང་ཏེ་རྒྱབ་ཁར་མ་ལུས་པར་འབད་ཞིནམ་ད་ཁྲིམས་ཀྱི་ཁ་ཐུག་ལས་སྟེགས་སུ་ཟེར་ཏེ་གི་སྦེ་མར་ལས་འཐུ་སྟེ་ཡར་བཏེགས་ཏེ་གི་སྦེ་ཏེ་ག་ར་འདྲན་འདྲ་སྦེ་ཏེ་དྲང་ཁྲིམས་ཐོབ་ནི་གི་འབྲེལ་གཏོགས་འདྲ་མཉམ་སྦེ་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་ཨིན་ཟེར་ཞུ་ནི་ལགས། གཅིག་འདི། ཏེ་གཉིས་པ་འདི་ང་བཅས་འདི་གཞི་བཙུགས་འབད་དགོ་མི་འདི་ཡང་ཏེ་ད་ང་བཅས་ཁྲིམས་ཀྱི་འདུན་ས་ནང་ལུ་ཏེ་རྩོད་གཞི་ཆེ་ནི་འབད་རུང་ཡང་འདྲ་ཕྱི་འཁྲུག་འབད་རུང་ཡང་འདྲ་ཏེ་འདི་ནང་ལུ་ཏེ་ལ་ལུ་རྒྱབ་མི་བཙུགས་ནི་གི་ཏེ་ཐོན་ཁུངས་ཡང་མེདཔ་སྦེ། ཏེ་ལ་ལུ་རྒྱུ་གི་འབད་རུང་ཡང་འདྲ་དངུལ་གྱི་འབད་རུང་ཡང་འདྲ་ཐོན་ཁུངས་འདི་ཡང་མེད། འབདཝ་ད་ལུ་ཏེ་ཨ་ནི་འདི་ཚུ་ཏེ་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འབད་དེ་གི་སྦེ་ཏེ་ཁོང་ཏེ་ཡར་ཁོང་རའི་གི་རྩོད་གཞི་ཆེ་ནི་གི་ནང་ལུ་ཏེ་ཆ་རོགས་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ང་བཅས་ཁྲིམས་ཀྱི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གི་ཁ་ཐུག་ལས་ལྟེ་བ་གི་ཁ་ཐུག་ལས་སྟེགས་སུ་འབད་དེ་གི་སྦེ་ཏེ་ཁོང་ཆ་ཁྱབ་རྩོད་གཞི་གཅིག་རྒྱལཝ་སྦེ་བཟོ་ནི་དང་གཅིག་ཕམ་སྦེ་བཟོ་ནི་གི་འདི་ང་བཅས་ཀྱི་འགན་ཁུར་མེན་ཟེར་ཞུ་ནི་ལགས། ད་རྩོད་གཞི་ཕམ་ནི་དང་རྒྱལ་ནི་གི་ཐད་ཁར་འདི་ཏེ་ཁོང་ར་རྩ་བོ་ཁོང་ར་ལུ་རག་ལས་ཟེར་ཞུ་ནི་ལགས། ཏེ་ལ་ལུ་གིས་ད་མནོ་བསམ་བཏང་དོ་འོང་ལགས། ད་ཁྲིམས་ཀྱི་འདུན་ས་ནང་ལུ་རྩོད་གཞི་རྩ་བོ་གཉིས་ཏེ་འོང་ལགས། གཅིག་རྩོད་རྩ་ཟེར་ཏེ་འོང་། གཅིག་རྩོད་ཟླ་ཟེར་ཏེ་འོང་། ད་ད་ལྟོ་དཔེ་སྦེ་ཏེ་ང་བཅས་ཀྱིས་རྩོད་ཟླ་ཉམ་ཆུང་ཅིག་ལུ་ཏེ་ཁྲིམས་ཀྱི་ཁ་ཐུག་ལས་སྟེགས་སུ་གི་ཞབས་ཏོག་འདི་སྤྲོད་དཔ་བཟུམ་ཅིག་འབད་བ་ཅིན་ད་རྩོད་རྩ་གི་སེམས་ཁ་ལུ་མནོ་སྟེ་འོང་ལགས། པ་ད་རུང་ཁྲིམས་ཀྱི་ཁ་ཐུག་ལས་ཁོ་ལུ་རྒྱབ་མི་གི་རྒྱབ་སྐྱོར་ཨིན་རུང་ཡང་འདྲ། དེ་གཞན་གྱི་རྒྱབ་སྐྱོར་ཨིན་རུང་ཡང་འདྲ་འབད་དེ་གི་སྦེ་ཨའོ་ད་ང་ཕམ་སྦེ་བཏང་ནི་གི་ལོ་རྒྱུས་མེན་ན་སྨོ་ཟེར་བའི་གི་མནོ་བསམ་བཏང་མི་རེ་འོང་ཟེར་ཞུ་ནི་ལགས། ཏེ་ད་རྩོད་ཟླ་ཞབས་ཏོག་ལེན་མི་རྩོད་ཟླ་ཁོ་ར་འབད་རུང་ད་ངེའི་རྒྱབ་ལས་རོགས་ཁྲིམས་ཀྱི་རྒྱབ་སྐྱོར་འབད་དོ་བ་ཟེར། ཏེ་ང་ལུ་རྒྱབ་མི་གི་གྲོགས་རམ་ཨིན་རུང་ཡང་བྱིན་དེས་ཟེར། བསླབ་བྱ་ཨིན་རུང་ཡང་བྱིན་དེས་ཟེར། ཁྲིམས་དོན་གྱི་གྲོགས་རམ་ཨིན་རུང་ཡང་བྱིན་དེས་ཟེར། ད་ཨ་ནི་འབདཝ་ད་ལུ་ཨའོ་ད་ང་བདེན་པ་མེད་རུང་ང་རྒྱལ་ནི་འདྲས་ཟེར་མི་གི་ཏེ་མནོ་བསམ་འདི་བཏང་ནི་མི་འོང་། ཏེ་ང་བཅས་ཀྱི་ཁྲིམས་ཀྱི་སྟེགས་སུ་འདི་མ་པ་གཙོ་བོ་ར་མི་ཉམ་ཆུང་འདི་ཚུ་མར་ལས་བཏེག་ཞིནམ་ད་ཡར་འཐུ་ཞིནམ་ད་ཏེ་དྲང་ཁྲིམས་ཐོབ་ཅི་འདི་ཏན་ཏན་ཏེ་ཐོབ་ཚུགསཔ་སྦེ་བཟོ་ནི་གི་དམིགས་ཡུལ་ཨིན། ཏེ་རྩོད་གཞི་ཕམ་ནི་དང་རྒྱལ་ནི་འདི་ཏེ་རྩ་བོ་ཁོ་ར་ལུ་རག་ལས་ཟེར་ཞུ་ནི་ལགས། ཏེ་ང་བཅས་ལོ་རྒྱུས་སྦེ་ཉན་ད་རུང་འདྲ་ཏེ་རང་གི་མཐོང་སྣང་ལུ་འབད་རུང་ཏེ་ཁྲིམས་ལས་བརྟེན་ཏེ་གི་སྦེ་མི་ཚུ་ལུ་བརྡབ་གསིག་ཅིག་ག་ཅི་བྱུངམ་སྨོ་ཟེར་བ་ཅིན་ཁྲིམས་ཀྱི་འདུན་ས་ལས་ཕར་རྩོད་གཞི་འདི་ཚུ་གནམ་མེད་ས་མེད་མ་ཚུགས་པའི་གི་དཀའ་ངལ་ཐོན་སྦེ་སྦེ་མི་ལུ་བརྡབ་གསིག་ཅིག་དེ་ལས་བརྟེན་ཏེ་གི་སྦེ་བྱུང་དོ་ཟེར། ཏེ་ད་རིས་འབདཝ་ད་ལུ་ཁྲིམས་ཀྱི་སྟེགས་སུ་ལྟེ་བ་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་སའི་གི་ཡིག་ཚང་ཨ་ནི་བཟུམ་ཅིག་འགོ་བཙུགས་འབདཝ་ད་དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཕན་ཐོགས་ཅིག་ག་ཅི་ར་འབྱུང་ཚུགས་ག་ཟེར་ལགས། ནཱ་ཁྲིམས་དོན་འགོ་དཔོན་གྱིས། ལྟེ་བ་འདི་གཞི་བཙུགས་འབད་མི་དེ་ལས་བརྟེན་ཏེ་ད་དྲང་ཁྲིམས་ཀྱི་གཞི་རྩ་ལུ་འདི་ཕན་ཐོགས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ད་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་མི་ཉམ་ཆུང་ཏེ་འོང་འབབ་མ་པ་ལས་ར་ཐོན་ཁུངས་མ་པ་ལས་ར་མེད་མི་གི་མི་ཅིག་ཏེ་རྩོད་གཞི་ཆེ་དགོ་པའི་ཁྲིམས་ཀྱི་འདུན་ས་ལུ་རྩོད་གཞི་ཆེ་དགོ་པའི་ཐོན་སོང་འགྱོ་ཅི་སྦེ། ཏེ་མི་འདི་ལུ་ཡང་ངག་ཐོག་ལུ་གསལ་ཞུ་ནི་གི་ཞུ་མ་ཚུགས་པས། ཏེ་དྲི་ལ་གི་ཤེས་ཡོན་ནི་ག་ནི་མེད། ཏེ་དེ་གུ་ཁྲིམས་ཀྱི་སྐོར་ལས་ག་ནི་ཧ་མ་གོ་མི་མི་ཅིག་གིས་ཏེ་ང་བཅས་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཕུལ་དཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཕུལ་མི་གི་ཏེ་རྒྱབ་མི་འདི་ཁྲིམས་ནང་ལུ་མཁས་མཆོག་ཡོད་མི་གི་རྒྱབ་མི་ཅིག་འབདཝ་ལས་བརྟེན་ཏེ་ཏེ་རྩོད་གཞི་ཕྱེཝ་ད་ལུ་ཡང་ཏེ་རྩོད་གཞི་ཕར་ཁྲིམས་ཀྱི་འདུན་ས་གི་བྱ་རིམ་འདི་ཚུ་ཁྲིམས་ཀྱི་བྱ་རིམ་འདི་ཚུ་ཡང་ག་ར་ཏེ་ཧ་གོ་སྦེ་འབད་ནི་འབད་བའི་སྒང་ལས་ཏེ་རྩོད་གཞི་ཕྱེཝ་ད་ལུ་ཡང་ཏེ་ཡོངས་སུ་རྫོགས་སྦེ་ཏེ་བསམ་རྫོགས་ཏོག་ཏོ་སྦེ་འགྱོ་ཚུགས་ཟེར་ཞུ་ནི། དེ་ནང་དེ་ནི་ལས་ཏེ་ཁྲིམས་ཀྱི་དབྱེར་མེད་འདྲ་མཉམ་གྱི་གཞི་རྩ་འདི་ལུ་ཡང་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ད་ཅི་ནཱ་ཡོངས་ཁྱབ་མདོ་ཆེན་གྱི་ངོ་སྤྲོད་ནང་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་འདི་མི་ངོམ་ཡོད་ཚད་ཅིག་ལུ་མི་ཐོབ་པས་སྨོ་ལགས། མི་ངོམ་ག་བཟུམ་ཚུ་ལུ་ཉམས་རྒུདཔ་ག་བཟུམ་ཚུ་ལུ་ཁྲིམས་ཀྱི་སྟེགས་སུ་འདི་ཐོབ་ནི་ཨིན་ན། ནི་དུམ་གྲ་ཅིག་ཁ་གསལ་རྐྱབ་སྟེ་གསུངས་སོང་པ་ཅིན། ཁྲིམས་ཀྱི་སྟེགས་སུ་འདི་ཐོན་ཁུངས་ཡོད་མི་མི་འདི་ལུ་འདི་ཡོད་མི་མི་འདི་ལུ་འདི་འདི་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། དང་པ་འདི་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། མི་མང་གིས་མཁྱེན་དགོཔ། གཉིས་པ་འདི་མ་པ་ལས་ར་རྩ་བ་ལས་ར་ཐོན་ཁུངས་མེད་མི་གི་མི། ཏེ་གཉིས་པ་འདི་མ་པ་ལས་ར་ལྕོགས་གྲུབ་མེད་མི་གི་མི་འདི་ལུ་ཏེ་ང་བཅས་ཀྱིས་སྤྲོད་དགོཔ་ཨིན་ཟེར་ཞུ་ནི་ལགས། ད་ནི་ལྕོགས་གྲུབ་མེད་མི་གི་མི་གི་ནང་ལས་ཏེ་ག་དང་ག་སྨོ་ཟེར་བ་ཅིན་ཏེ་ལ་ལུ་ཏེ་ཁྲིམས་དང་འབྲེལ་བའི་གི་ཁྲིམས་དང་རྒྱབ་འགལ་སྦེ་བྱུང་བའི་གི་ཨ་ལོ། ཏེ་ལ་ལུ་ཁྲིམས་ཀྱི་གནས་སྟངས་ཀྱི་དཀའ་ངལ་གྱི་གནས་སྟངས་ཀྱི་ཐོག་ལུ་སྡོད་མི་གི་ཨ་ལོ། ཏེ་ནད་ཉེན་ཅན་གྱི་མི་ངོམ་ཟེར་བའི་སྒང་ལས་ཨམ་སྲུ་འབད་རུང་འདྲ་ཨ་ལོ་འབད་རུང་འདྲ་འདི་ནང་ལུ་ཚུད་པས་ཟེར་ཞུ་ནི་ལགས། ཏེ་གསུམ་པ་འདི་དབང་པོ་སྐྱོན་ཅན་གྱི་ཐོ་ཕོག་སྟེ་གི་སྦེ་ཏེ་དེ་བཟུམ་སྦེ་སེམས་ཁམས་ཀྱི་ཐོ་ཕོག་སྟེ་གི་སྦེ་ཏེ་སྟབས་མ་བདེཝ་སྡོད་མི་ཆ་ཁྱབ་ལུ་ཏེ་ང་བཅས་ཞབས་ཏོག་དེ་སྦེ་སྤྲོད་དོ་ཟེར་ཞུ་ནི་ལགས། ཏེ་ཨ་ནི་སྟེགས་སུ་གི་ཞབས་ཏོག་འདི་ཡོད་མི་ལུ་འདི་རྩ་དང་པོ་ལས་མེན་ཟེར། ལྕོགས་གྲུབ་ཡོད་མི་ལུ་འདི་རྩ་དང་པོ་ལས་མེན་ཟེར་ཨིན་ལགས། ད་ཉམ་ཆུང་ནང་ལས་ཉམ་ཆུང་མེད་མི་ནང་ལས་མེད་མི་ཏེ་ད་ཁྲིམས་ཀྱི་ཞབས་ཏོག་ལེན་མ་ཚུགས་པར་ཏེ་ཨ་ནི་སྡོད་མི་ཆ་ཁྱབ་ལུ་ཨིན་ཟེར་མི་འདི་མི་སེར་ག་ར་གིས་མི་མང་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་མི་ངོམ་ག་བཟུམ་ལུ་ཐོབ་ནི་ཨིན་ན་ནཱ་ཡོངས་ཁྱབ་མདོ་ཆེན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་གསལ་གནང་སྟེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་སྟེགས་སུ་འདི་བརྒྱུད་དེ་གི་སྦེ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་བརྒྱུད་དེ་གི་སྦེ་ཞབས་ཏོག་ག་ཅི་ར་སྤྱོད་དགོ་རུང་ཡང་དེ་ནང་ལུ་ཞབས་ཏོག་གི་ལྷམ་པ་ཅིག་ཞབས་ཏོག་གི་རིམ་པ་ཅིག་ག་ཅི་ར་ཐོབ་ག་ཟེར་ལགས། མི་ག་ར་གིས་ཁྲིམས་ཀྱི་ཞབས་ཏོག་ཟེརཝ་ད་ཡོད་ཚད་ཅིག་ནི་ནཱ་ཐོབ་འདྲས་ཟེར་ཨ་ནི་བཟུམ་མའི་གི་ཐུགས་བཞེད་གནང་མི་འདུག་པ་ལགས། ཨ་ནི་འབདཝ་ད་ཞབས་ཏོག་གི་རིམ་པ་ཅིག་ག་དེ་སྦེ་ར་ཐོབ་ག་ཟེར། ལྟེ་བ་འདི་ནང་ལས་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁག་གསུམ་སྦེ་དབྱེ་སྟེ་ཡོད་ཟེར་ཞུ་ནི་ལགས། ཏེ་ད་དང་པ་གི་ཐད་ཁར་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་ཟེར་ཏེ་ད་མི་ཉམ་ཆུང་ཅིག་རུང་ཁོང་ར་གི་ངག་ཐོག་ལས་ལེགས་ཤོམ་སྦེ་གསལ་ཏེ་ཞུ་ཚུགས་པའི་གི་ཁར་ལུ་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་ཁོང་ར་གིས་ཕྱེ་ཚུགསཔ་སྦེ་ཡོད་དེ་ར་འབད་ཟེར་ཅི་རུང་ཏེ་ཁྲིམས་ཀྱི་གོ་བ་ཅིག་ལེགས་ཤོམ་སྦེ་མ་ཐོབ་ལས་བརྟེན་ཏེ་སྦེ་ཁྲིམས་ཀྱི་སྐོར་ལས་འབད་བཏུབ་མ་བཏུབ་དེ་ཚུ་མ་ཤེས་ནི་མ་ཤེསཔ་གི་གནས་སྟངས་རེ་བྱུང་པ་ཅིན་ཏེ་ང་བཅས་ལྟེ་བ་གི་ཁ་ཐུག་ལས་སྦེ་ཏེ་ཁྲིམས་དང་བསྟུན་པ་ཅིན་ཏེ་ད་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་ཨ་ནི་བཟུམ་གྱི་བསླབ་བྱ་ཅིག་ལུ་གོ་ནི་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་གཉིས་པ་ཐད་ཁར་ལྷོདཔ་ད་ལུ་ཁྲིམས་དོན་གྱི་གྲོགས་རམ་ཟེར། ད་ཁྲིམས་དོན་གྱི་གྲོགས་རམ་ཟེརཝ་ད་ལུ་ད་ང་བཅས་ཁྲིམས་ཀྱི་འདྲི་ཤོག་ཕོརམ་འདི་ཚུ་བཀང་ནི་དང་ཏེ་དེ་ལས་ཁོང་གི་བཤེར་ཡིག་འདི་ཚུ་བྲིས་བྱིན་ནི། ཏེ་དེ་བཟུམ་སྦེ་ར་ངག་བརྗོད་ལེནམ་ད་ལུ་ངག་བརྗོད་འདི་ཚུ་ཡང་བྲིས་བྱིན་སྦེ་ཨ་ནི་གཉིས་པ་འདི་ཨ་ནི་ཨིན་ཟེར་ཞུ་ནི་ལགས། ཁྲིམས་དོན་གྱི་གྲོགས་རམ་འདི། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ཁྲིམས་དོན་ངོ་ཚབ་འདི་ཨིན་ཟེར་ཞུ་ནི་ལགས། ད་ཁྲིམས་དོན་ངོ་ཚབ་འདི་ཏེ་ང་བཅས་རྩོད་གཞི་ཕྱེ་ནི་གི་དོན་ལུ་སྦེ་ཏེ་རྒྱབ་མི་གི་གྲོགས་རམ་ཏེ་ང་བཅས་ལྟེ་བ་གི་ཁ་ཐུག་ལས་སྦེ་བྱིན་མི་འདི་ལུ་གོ་ནི་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁག་གསུམ་སྦེ་དབྱེ་སྟེ་ཡོད་མི་འདི་གུ་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ད་ང་བཅས་ལྟེ་བ་གི་ཁ་ཐུག་ལས་མི་ཉམ་ཆུང་འདི་ཚུ་ལུ་ཏེ་ང་བཅས་ཁྲིམས་ཀྱི་བརྡ་དོན་འདི་ཚུ་སྤེལ་དགོཔ་ཁག་ཆེ་ལགས། ཏེ་ཨ་ནི་ཅིག་ཏེ་དེ་ལས་ཁྲིམས་ཀྱི་ཤེས་ཡོན་དང་ཁོང་གིས་མ་ཤེས་མི་འདི་ཚུ་རེ་རེ་གཉིས་གཉིས་ཏེ་ང་བཅས་ཀྱིས་ལེགས་ཤོམ་སྦེ་ཤེས་ཡོན་སྤེལ་ནི་གི་ཞབས་ཏོག་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་རེས་ཁྲིམས་ཀྱི་སྟེགས་སུ་ལྟེ་བ་ཨ་ནི་བཟུམ་ཅིག་གཞི་བཙུགས་འབད་སྦེ་ཁྲིམས་ཀྱི་ཞབས་ཏོག་སྤྲོད་དོ་ཟེརཝ་ད་མི་ཚུ་གིས་ལ་ལུ་གིས་ཡོད་རུང་ཡང་མེད་ཚུ་བཏབ་སྨོ་ལགས། ལ་ལུ་གིས་མེད་རུང་ཡང་ཡོད་ཚུ་བཏབ་སྟེ་གི་སྦེ་ག་བཟུམ་སྦེ་མེད་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་མི་ངོམ་འདི་ཞབས་ཏོག་ཁྲིམས་ཀྱི་སྟེགས་སུ་ཞབས་ཏོག་ངེས་ཏིག་ཐོབ་ནི་ཨིན་པས་ཟེར་མི་ནི་གི་དོན་ལུ་ཁྱད་ཚད་ཅིག་དང་འདི་འོས་འབབ་ཀྱི་བརྟག་ཞིབ་འབད་ནི་གི་ལམ་ལུགས་ཅིག་ག་དེ་སྦེ་ར་ཡོད་ག་ཟེར་ལགས། ད་ཁྱད་ཚད་ཁག་གཉིས་ཡོད་ལགས། ད་ཁྱད་ཚད་དང་པ་འདི་ཏེ་ང་བཅས་ཀྱི་འབབ་ཁུངས་ཀྱི་ཁྱད་ཚད་ཨིན་ལགས། ད་འབབ་ཁུངས་ཀྱི་ཁྱད་ཚད་ཟེརཝ་ད་ལུ་ད་ཏེ་ང་བཅས་ཀྱི་འབབ་ཁུངས་ཀྱི་དབྱེ་དཔྱད་ཟེར་སླབ་ཨིན་མས། ཏེ་ཨ་ནི་ལུ་བརྟག་དཔྱད་དབྱེ་དཔྱད་འབད་ཐངས་གཉིས་ཡོད་ལགས། གཅིག་འབབ་ཁུངས། ད་ཨ་ནི་འབབ་ཁུངས་ནང་ལུ་ག་ཅི་བལྟ་འོང་ག་ཟེར་བ་ཅིན་ཁོ་ལུ་རྒྱུ་གི་འབབ་ཁུངས་ཡོད་ག་མེད་ག་ལགས། རྒྱུ་གི་ཐོག་ཁ་ལས་རྒྱུ་གི་ཐོན་ཁུངས་ཡོད་ག་མེད་ག། གཅིག་ང་བཅས་ཀྱི་དངུལ་འབྲེལ་གྱི་ལྕོགས་གྲུབ་ཡོད་ག་མེད་ག་བལྟཝ་ལགས། ཏེ་ང་བཅས་དཔེར་ན་ང་བཅས་འབྲུག་པའི་མི་སེར་ག་ར་ལུ་ད་ས་གཞི་དང་ཁྱིམ་རེ་རེ་མེདཔ་འདི་ག་ཡང་མི་འོང་ཟེར་མནོཝ་མས་ལགས། དེ་འབདཝ་ད་ཁྱིམ་དང་ས་འདི་ཚུ་བཙོང་སྟེ་གི་སྦེ་རྩོད་གཞི་ཕྱེ་ནི་གི་འོས་འབབ་མེད་ལགས། དེ་འབདཝ་ད་ལ་ལུ་ཏི་རུ་གི་ཐོན་ཁུངས་མེད་དེ་ར་འབད་རུང་ཏེ་ས་ལས་བརྟེན་ཏེ་གི་སྦེ་འོང་འབབ་ཐོབ་མི་རེ་ཡོདཔ་འོང་ལགས། དངུལ་ཐོག་ལྡུམ་ར་རེ་བཏབ་སྟེ་གི་སྦེ། ཏེ་ལ་ལུ་ལུ་ཁྱིམ་གཡུས་ཁར་འབད་དེ་ར་འབད་རུང་ཁྱིམ་གཉིས་གཉིས་རེ་ཏེ་ཁང་གླ་ཁར་བཏང་སྟེ་ཡོདཔ་འོང་ལགས། དེ་ནང་ལས་འོང་འབབ་རེ་ཐོན་ཁུངས་ཡོད་པ་ཅིན་ཏེ་ཨ་ནི་འདི་ཚུ་ཏེ་ང་བཅས་ཀྱིས་བརྟག་ཞིབ་ལེགས་ཤོམ་སྦེ་དཔྱད་དེ་གི་སྦེ་ཏེ་ང་བཅས་ཀྱི་འབབ་ཁུངས་ཀྱི་གྲངས་སུ་ལུ་ད་གཞི་འདི་ག་ཅི་གུ་བཞག་ནི་སྨོ་ཟེར་བ་ཅིན་ཏེ་ད་རྒྱལ་ཡོངས་རྩིས་དཔྱད་སྐད་འཛིན་གྱི་ཁ་ཐུག་ལས་ཏེ་ལོ་ལྔ་ཡི་གི་བར་ན་རོགས་ཚར་རེ་དཔེ་སྐྲུན་འབད་དེ་གི་འདུག་ལགས། ཏེ་ཨ་ནི་མི་རེ་གི་དབུལ་ཕོངས་ཀྱི་ཚད་གཞི་ཅིག་འདུག་ལགས། ཏེ་ཉུང་མཐའ་ཅིག། ཏེ་ཨ་ནི་ཉུང་མཐའ་འདི་ད་ལྟོ་སྤྱི་ལོ་2017གྱི་དཔེ་སྐྲུན་དང་འཁྲིལ་བ་ཅིན་བཟའ་ཚང་གཅིག་གི་འོང་འབབ་འདི་ག་དེམ་ཅིག་འོང་དགོ་ག་ཟེར་བ་ཅིན་ཉུང་ཤོས་ཟླཝ་གཅིག་ལུ་2196ཨིན་མས་ལགས། ཨ་ནེམ་ཅིག། ཏེ་ཨ་ནི་ལོ་གཅིག་ལུ་ཕབ་པ་ཅིན་སྟོང་ཕྲག་26ལྷགཔ་ཅིག། ཏེ་བཟའ་ཚང་གཅིག་གི་འོང་འབབ་འདི་ཨ་ནེམ་ཅིག་འོང་དགོ་ནི་མས། ཏེ་ཨ་ནི་སྟོང་ཕྲག་26ལས་ཡར་ད་ལྷག་སོང་པ་ཅིན་འོང་འབབ་འདི་ཏེ་ཨ་ནི་ཁྲིམས་ཀྱི་སྟེགས་སུ་འདི་མི་ཐོབ་པས་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཏེ་ཨ་ནི་བཟའ་ཚང་གཅིག་གི་འོང་འབབ་འདི་ལོ་གཅིག་གི་ཏེ་ཨ་ནི་ཁོ་གི་དབུལ་ཕོངས་ཀྱི་མཐོ་ཚད་ཉུང་ཤོས་འདི་ཏེ་སྟོང་ཕྲག་26ལས་མར་ད་སྦེ་ཚུད་སོང་པ་ཅིན་ཏེ་ཨ་ནི་བཟུམ་ཅིག་གི་མི་འདི་ལུ་ཏེ་ང་བཅས་ཀྱིས་ཐོན་ཁུངས་རྩ་བ་ལས་མེད་མི་ལྕོགས་གྲུབ་མེད་མི་གི་གྲངས་སུ་སྦེ་བརྩི་དགོ་ཟེར་ཞུ་ནི་ལགས། ད་ཁྱད་ཚད་གཉིས་པ་འདི་ཏེ་ང་བཅས་ཀྱི་འོས་འབབ་ཀྱི་བརྟག་དཔྱད་ཨིན་ལགས། འོས་འབབ་ཟེརཝ་ད་ལུ་མི་ཐོན་ཁུངས་མེད་མི་གི་མི་འདི་གི་ཏེ་རྩོད་གཞི་གི་འདོན་ཁུངས་ག་དེ་སྦེ་འདུག་ག། དེ་གི་རྒྱབ་ཁུངས་ག་དེ་སྦེ་འདུག་ག། ཏེ་ཁོ་ལུ་ཕར་ཁྲིམས་ཀྱི་འདུན་ས་ནང་ལུ་ཏེ་རྩོད་གཞི་འདི་བཙུགས་ནི་གི་ད་ནི་གི་འབད་ནི་གི་འོས་འབབ་འདི་ཚུ་ཡོད་ག་མེད་ག། ང་བཅས་ཁྲིམས་ཀྱི་སྟེགས་སུ་བྱིན་ནི་གི་འོས་འབབ་ཡོད་ག་མེད་ག་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་དཔེ་སྦེ་ཞུ་བ་ཅིན་ད་ཉོ་རྫས་ཀྱི་རྩོད་རྙོག་བཟུམ་ཅིག་སྦེ་ཆ་བཞག་གེ་ལགས། ད་མི་གཅིག་གིས་མར་རྒྱལ་ཁང་འགྱོ་སྟེ་ཉོ་རྫས་ཅིག་ནང་འདྲེན་འབད་ནི་མས་ལགས། ད་ནང་འདྲེན་འབདཝ་ད་ལུ་མར་རྒྱལ་ཁང་ལས་ཕུན་ཚོགས་གླིང་ནང་ན་འབག་འོང་ནི་གི་དོན་ལས་ཏེ་ནང་འདྲེན་འབདཝ་ད་ལུ་ཏེ་ཁྲིམས་འགལ་ཨིན་ཟེར་མི་འདི་ཁོ་གིས་ཤེས་པས་ལགས། དེ་ལས་ཕུན་ཚོགས་གླིང་ལས་ནཱ་ཐིམ་ཕུག་ཁ་ཐུག་འབག་འོངམ་ད་ལུ་ཏེ་ལམ་བདའ་སྟེ་གི་སྦེ་ཁྲིམས་སྲུང་འགག་པ་འདི་ཚུ་གིས་ང་བཅས་ཞིབ་དཔྱད་འབད་འོང་འཛིན་བཟུང་འབད་འོང་ཟེར་མི་ཁོ་གིས་ཤེས་པས་ལགས། དེ་ལས་འཛིན་བཟུང་འབད་དེ་གི་སྦེ་ཏེ་ཁྲིམས་ཀྱི་འདུན་ས་ནང་ལུ་བཀལ་བ་ཅིན་ཏེ་ཁྲིམས་འདི་སྦོམ་སྦེ་ར་ཡོད་ཟེར་ཉེས་ཁྲིམས་ཉེས་བྱ་ཉེས་ཁྲིམས་སྦོམ་སྦེ་ར་ཡོད་ཟེར་མི་འདི་ཁོ་གིས་ཤེས་པས་ལགས། ད་ཨ་ནི་བཟུམ་སྦེ་ཤེས་བཞིན་དུ་ཏེ་ཁོ་གིས་འབད་སྦེ་ཏེ་ང་བཅས་ཀྱི་ནང་ལུ་ཏེ་ཞབས་ཏོག་འདི་ལེན་པར་འོང་པ་ཅིན་ཏེ་ཨ་ནི་འདི་ཚུ་འོས་འབབ་ཡོད་ག་མེད་ག་བལྟ་འོང་ལགས། ཏེ་ང་བཅས་ཀྱིས་རྒྱབ་མི་གི་ཐིག་སྤྲད་དེ་གི་སྦེ་ཁོ་རྒྱབ་ལས་རྒྱབ་མི་གིས་བཙུགས་ཏེ་གི་འབད་རུང་ཡང་ཏེ་ཉོ་འཛིན་ཁོ་གི་ལགཔ་ལས་ཐོན་ཡི། དེ་ལས་གཉིས་པ་ཟེརཝ་ད་ལུ་འབག་འོང་མི་ཁོ་ར་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་རྒྱབ་མི་བཙུགས་ཏེ་གི་སྦེ་ཕར་འབད་དེ་ར་འབད་རུང་དེ་གིས་ཁྱད་པར་སྦོམ་ཅིག་ག་ནི་མི་བཟོ་ཟེར་ཞུ་ནི། ཏེ་ཨིན་རུང་ཡང་འདི་ནང་ལུ་ཏེ་ང་བཅས་ཀྱི་སྟེགས་སུ་གི་ཁ་ཐུག་ལས་ལྟེ་བ་གི་ཁ་ཐུག་ལས་ཏེ་ཆ་རོགས་འབད་དགོཔ་ཟེར་རུང་ཡང་ཏེ་ཁྲིམས་ཀྱི་བསླབ་བྱ་འདྲཝ་རྩོད་གཞི་དང་འབྲེལ་བའི་གི་བསླབ་བྱ། ཏེ་གཉིས་པ་ལུ་ཁོ་ལུ་དགོཔ་རེ་ཡོད་པ་ཅིན་ཏེ་ང་བཅས་ཀྱིས་ཏེ་ཕར་བརྒལ་ལན་རེ་བྲིས། ཏེ་ཁྲིམས་ཀྱི་གྲོགས་རམ་ཟེར་སླབ་མས་ལགས། ཨ་ནི་ཕར་འབྲི་ཤོག་རེ་བཀང་ནི་གི་ཆ་རོགས་འདི་ཚུ་ཏེ་ཨ་ནི་འདི་ཚུ་གི་འབད་ནི་གི་འོས་འབབ་འདི་ཚུ་ཡང་ང་བཅས་ཀྱིས་བལྟ་འོང་ཟེར་ཞུ་ནི་ལགས། ད་ནི་འབྲུག་གི་ཞི་རྩོད་དང་ཉེས་རྩོད་རྒྱལ་བའི་སྣོད་བཅུད་ཀྱི་ཁྲིམས་དེབ་ཀྱི་དོན་ཚན་34པའི་ནང་ལུ་ཨ་ནི་ཉེས་འཛུགས་ཅན་གཅིག་གི་དོན་ལུ་ཁྲིམས་ཀྱི་མཐའ་དོན་ལུ་ཏེ་ཁྲིམས་ཀྱི་སྟེགས་སུ་གནང་དགོ་ཟེརཝ་ད་ཨ་ནི་ལུ་ཉེས་འཛུགས་ཅན་ཟེརཝ་ད་ལུ་ཕར་ཉེས་རྩོད་ནང་ཐོབ་ནི་བཟུམ་སྦེ་ཨིན་པས་ལགས། ཞི་རྩོད་དང་ཉེས་རྩོད་ཀྱི་ཁྱད་པར་ཅིག་ཕྱེ་སྟེ་གི་སྦེ་ཁྲིམས་ཀྱི་སྟེགས་སུ་ཐོབ་དང་མ་ཐོབ་པའི་གི་རིམ་པ་ཅིག་ཡོད་ག་ཟེར། ད་ཨ་ནི་ཞི་རྩོད་དང་ཉེས་རྩོད་ཀྱི་དབྱེ་བ་ཕྱེ་སྟེ་ཞུ་འདྲཝ་ཅིག་འབད་བ་ཅིན་ལགས། ད་ཞི་རྩོད་ཀྱི་ཐད་ཁར་ལྷོདཔ་ད་འདི་ད་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འདི་རྐྱངམ་ཅིག་མ་གཏོགས་ཏེ་ཁྲིམས་ཀྱི་ངོ་ཚབ་ཁྲིམས་དོན་ངོ་ཚབ་ཀྱི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ཀྱི་དྲང་ཁྲིམས་ཀྱི་མཐའ་དོན་ལུ་དམིགས་ཏེ་སྦེ་ཏེ་གལ་སྲིད་ག་དེམ་ཅིག་སྦེ་ཏེ་ཁྲིམས་དོན་གྱི་ངོ་ཚབ་འདི་དགོཔ་སྦེ་ར་ཐོན་སོངམ་འདྲཝ་ཅིག་འབད་བ་ཅིན་གནས་སྟངས་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ཏེ་ད་ཉེས་རྩོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ཨིན་ནི་འདི་ཏེ་བྱ་བའི་ཉེས་སྤྱོད་དང་འཁྲིལ་བ་ཅིན་འདི་ཏེ་ག་ར་ལུ་ཐོབ་པས། ཉེས་འཛུགས་ཅན་ག་ར་ལུ་ཐོབ་པས་ཨིན་ཟེར་ཞུ་ནི། ཨིན་རུང་ར་ད་ལྟོ་ང་བཅས་ལྟེ་བ་འདི་ཞི་རྩོད་འབད་ཚརཝ་ཅིག་འབད་ནི་འདི་གིས་ཏེ་ག་ར་ལུ་ཞབས་ཏོག་ཏེ་ད་མ་ཕུལ་ག་ར་ལུ་ཞབས་ཏོག་སྤྲོད་མི་ཚུགས་ནི་མས་ཟེར་མནོ་སྟེ་ད་ལྟོ་གནས་སྐབས་ཅིག་ལྟེ་བ་འདི་གཞི་བཙུགས་འབད་ཚརཝ་ཅིག་འབད་ནི་འདི་གིས་ཏེ་ ད་ཉེས་ཅན་གྱི་དབྱེ་རིམ་དང་པ་གཉིས་པ་གསུམ་པ་བཞི་པ་ནང་གི་ཉེས་འཛུགས་ཅན་འདི་ཚུ་ལུ་རྐྱངམ་ཅིག་ཏེ་ཁྲིམས་འདུན་གྱི་ངོ་ཚབ་འདི་རྐྱངམ་ཅིག་ཁྲིམས་འདུན་གྱི་ངོ་ཚབ་ཟེརཝ་ད་ད་ཡ་གི་བསླབ་བྱ་དང་ཏེ་ཁྲིམས་འདུན་གྱི་གྲོགས་རམ་འདི་ཚུ་ག་ར་འདི་ནང་ལུ་ཚུད་ནི་མས་པ་ལགས། ཏེ་ཨ་ནི་གསུམ་ཆ་ར་ལུ་ཏེ་ཐོབ་ཟེར་ཞུ་ནི་ལགས། ད་ནཱ་ཁྲིམས་འདུན་འགོ་དཔོན་གྱིས་གསུང་མི་དང་འཕྲོ་ནེམ་འདི་གིས་འབད་ནཱ་ཡོངས་ཁྱབ་མདོ་ཆེན་གྱི་ཁ་ཐུག་ལས་ཨ་ནི་ཅིག་གསལ་གནང་པ་ཅིན་ལགས། རྩོད་གཞི་གི་གནད་དོན་ཆེ་ཆུང་ལུ་གཞི་བཞག་སྟེ་གིས་སྦེ་ཞབས་ཏོག་འདི་ཆ་མེད་འགྱོ་འོང་ག་ཟེར། ལ་ལུ་ཅིག་ཆ་མེད་འགྱོ་ལ་ལུ་ཅིག་འོས་འབབ་ཡོདཔ་སྦེ་ཐོན་འོང་ག་ཟེར་ལགས། ད་ཉེས་རྩོད་འབད་རུང་རྩོད་གཞི་གི་གནད་དོན་ཆེ་ཆུང་ཅིག་ཐོན་འོང་སྨོ་ལགས། ལ་ལུ་ཅིག་གིས་གནོད་འགེལ་སྦོམ་སྦེ་འཐབ་འོང་། ལ་ལུ་ཅིག་གིས་གནོད་འགེལ་ཆུང་ཀུ་སྦེ་འཐབ་ནི་ཨིན་པས། དེ་བཟུམ་སྦེ་ཞི་རྩོད་ནང་འབད་རུང་ལ་ལུ་ཅིག་ཡིག་ཆ་དང་འབྲེལ་བའི་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་གིས་སྦེ་རྩོད་གཞི་གི་གནད་དོན་འདི་སྦོམ་སྦེ་ཐོན་མི་ཅིག་དང་ལ་ལུ་ཅིག་ཆམ་ཆིམ་རེ་ཐོན་འབདཝ་ད་ཨ་ནི་གཉིས་ལུ་ཁྱད་པར་བཞག་སྟེ་གིས་སྦེ་ཏེ་ཞབས་ཏོག་འདི་ཐོབ་དང་མ་ཐོབ་པའི་འོས་འབབ་ཅིག་ག་དེ་སྦེ་ཡོད་ཟེར། ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་རྩོད་གཞིའི་གནད་དོན་ཆེ་ཆུང་ལུ་རག་ལས་འོང་ཟེར་ཞུ་ནི་ལགས། ཏེ་ད་ལྟོ་ངེ་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཉེས་རྩོད་ནང་ལུ་ཨིན་པ་ཅིན་མ་པ་འདི་ཉེས་རྩོད་ནང་ལུ་འདི་ཐོབ་དང་མ་ཐོབ་ཀྱི་ལོ་རྒྱུས་གནམ་མེད་ས་མེད་ར་མེད་ལགས། མ་པ་སྤྱིར་བཏང་མ་པ་ང་བཅས་ཀྱི་འདི་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་ཏེ་གིས་སྦེ་ཏེ་བྱ་བའི་གནད་སྤྱོད་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་འབད་རུང་ཏེ་རོགས་ལུ་སྤྲོད་དགོ་པའི་གི་ཐོབ་དབང་བཟུམ་སྦེ་ར་ཏེ་དེ་སྦེ་ར་བྱེལཝ་མས་ཟེར་ཞུ་ནི། ཨིན་རུང་ཡང་ཞི་རྩོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཞི་རྩོད་ཀྱི་ག་ར་གི་ནང་ལུ་ཏེ་ཁྲིམས་ཀྱི་སྟེགས་སུ་འདི་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ད་ཞི་རྩོད་ཀྱི་གྲས་ལས་དཔེ་འབད་བ་ཅིན་བཙག་འཐུ་དང་འབྲེལ་བའི་གི་རྩོད་རྙོགས་ལགས། ཏེ་ཨ་ནི་མི་ཐོབ་པས་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱི་མི་དཀར་ལ་ཞྭ་ནག་པོ་སྦེ་གི་ཟེར་ཁ་ངན་ཚིག་ངན་སྐུར་འདེབས་ཟེར་སླབ་མས་ལགས། ད་ཨ་ནི་འདི་ཚུ་ཡང་མི་ཐོབ་པས་ཞུ་ནི་ལགས། ཏེ་གསུམ་པ་ཟེརཝ་ད་ལུ་བུ་ལོན་ཕར་སྐྱིན་ཚབ་སྤྲོད་ནི་གི་དུས་ཚོད་འགྱངས་དགོ་མི་མས་ལགས། ཕར་དུས་ཚོད་ཕར་འགྱངས་འབད་ནི་ལུ་ཚུར་བཀུག་སྟེ་གིས་སྦེ་ཏེ་སྤྲོད་ནི་གི་ཐད་ཁར་ཨིན་མས། འདི་ཚུ་ཡང་མི་ཐོབ་པས་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་རྒྱུ་དངོས་མིང་ཐོ་སྤོ་སོར་འབད་ནི་གི་འདི་ཚུ་ཡང་མི་ཐོབ་པས་ལགས། སྤྱིར་བཏང་གི་ཞབས་ཏོག་གི་གྲངས་སུ་ཚུདཔ་མས་ལགས། དེ་ལས་མ་རྩ་རྩ་སྟོང་གི་རྩོད་གཞི་འདྲཝ། དེ་ལས་ང་བཅས་ཀྱི་གཏའམ་གཞུང་བཞེས་འབད་ནི་གི་རྩོད་གཞི་འདྲཝ་འདི་ཚུ་ག་ར་གནད་དོན་ཆམ་ཆིམ་འདི་ཚུ་ཨིན་མས་ཞུ་ནི་ལགས། ཏེ་ཨ་ནི་འདི་ཚུ་ལུ་འབད་བ་ཅིན་ཏེ་ཁྲིམས་ཀྱི་ཞབས་ཏོག་འདི་མི་ཐོབ་ཟེར། ཏེ་གཞན་རྣམས་ཀྱི་རིགས་འདི་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཐོབ་ཟེར་ཞུ་ནི་ལགས། ཞབས་ཏོག་འདི་ག་གིས་སྦེ་སྤྲོད་ནི་ཨིན་ན་ཟེར་ལགས། ད་ཞབས་ཏོག་འདི་ག་གིས་སྤྲོད་ནི་སྨོ་ཟེར་བ་ཅིན་ཏེ་ང་བཅས་རབ་བྱུང་པ་ཅིན་ཏེ་ང་བཅས་ནཱ་ཁྲིམས་འདུན་འགོ་དཔོན་འདི་ཚུ་ཡོད་པ་ཅིན་ཏེ་ང་བཅས་ནཱ་ལས་སྤྲོད་ད་རུང་ཏེ་མ་བཏུབ་མེད་ལགས། ཨིན་རུང་ཡང་ང་བཅས་ལྟེ་བ་ནང་ལུ་ད་ལྟོ་ཁྲིམས་འདུན་འགོ་དཔོན་འདི་ཚུ་ལངམ་སྦེ་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱ་མི་ཚོགས་སྡེ་དང་གཅིག་ཁར་ལུ་ཁ་སླབ་སྟེ་གིས་སྦེ་ཏེ་ད་རུང་ཁྲིམས་ཀྱི་བསླབ་བྱ་དང་ཏེ་ཁྲིམས་ཀྱི་གྲོགས་རམ་འདི་ཨིན་པ་ཅིན་ཏེ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་སློབ་ཕྲུག་འདི་ཚུ་གིས་སྤྲོད་འོང་ཟེར་ཞུ་ནི་ལགས། གཅིག། ཏེ་གཉིས་པ་འདི་ཏེ་ང་བཅས་རྫོང་ཁག་ག་ཏེ་ར་འབད་དེ་ར་འབད་རུང་ཏེ་ཧེ་མ་རྒྱ་མི་ཟེར་སླབ་ཨིན་མས། ཏེ་ད་རེས་ནངས་པ་འབད་བ་ཅིན་ཁྲིམས་འདུན་ཞབས་ཏོག་བཙུགས་ཏེ་གིས་སྦེ་ཁྲིམས་དྲུང་ཟེར། ཏེ་ཨ་ནི་ཆ་ཁྱབ་ཀྱིས་ཡང་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་འདུན་གྲོགས་རམ་གྱི་ཞབས་ཏོག་འདི་ཁོང་གིས་སྦེ་སྤྲོད་འོང་ཟེར་ཞུ་ནི་ལགས། ད་གཉིས་པ་ང་བཅས་ཁྲིམས་འདུན་ངོ་ཚབ་ཀྱི་ཞབས་ཏོག་གི་ཐད་ཁར་ལྷོད་པ་ཅིན་ཏེ་རྒྱ་མི་ཚོགས་སྡེ་དང་གཅིག་ཁར་ལུ་ཏེ་ཐོ་བཀོད་འབད་དེ་ཡོད་མི་སྒེར་གྱི་རྒྱ་མི་ཚུ་གིས་རྐྱངམ་ཅིག་ཏེ་ཞབས་ཏོག་འདི་དེ་སྦེ་སྤྲོད་ནི་ཨིན་ཟེར་ཞུ་ནི། ཏེ་ཞབས་ཏོག་སྤྲོད་ཐངས་ཀྱི་སྐོར་ལས་ཨིན་མས་ལགས། ད་ཞབས་ཏོག་འདི་ག་དེ་སྦེ་སྤྲོད་ནི་ཨིན་ན་ཟེར་བ་ཅིན་ད་ནཱ་ལས་ཕར་ཏེ་ང་བཅས་ཀྱིས་དཔེ་འབད་བ་ཅིན་མི་གཅིག་གིས་ཏེ་ཕར་བཀྲ་ཤིས་གཡང་རྩེ་ལས་ཞབས་ཏོག་ཅིག་ལེན་ནི་ཨིན་པ་ཅིན་ལགས། ཏེ་མི་ཁོ་གི་རྩོད་གཞི་འདི་ཕར་བཀྲ་ཤིས་སྒང་ཁྲིམས་ཀྱི་འདུན་ས་ནང་ལུ་བཙུགས་ནི་ཨིན་མས། ཡང་ཅིན་མེན་ད་ལྟོ་བཀྲ་ཤིས་སྒང་ཁྲིམས་ཀྱི་འདུན་ས་བཀྲ་ཤིས་གཡང་རྩེ་གི་ཁྲིམས་ཀྱི་འདུན་ས་ནང་ལུ་ཏེ་བཤད་འཕྲོ་སྦེ་ཡོདཔ་འོང་ནི་མས། ཏེ་ཨ་ནི་བཟུམ་ཅིག་གིས་ཏེ་ཁོ་ཕར་ང་བཅས་ཀྱི་སྟེགས་སུ་གི་ཏེ་ཞབས་ཏོག་འདི་ལེན་ནི་ཟེརཝ་ད་ལུ་ཏེ་ཨ་ནི་ནང་ལུ་ང་བཅས་ཀྱིས་ཏེ་ནཱ་ལས་ཕར་ལཱ་ཁག་སྦེ་རྒྱ་མི་འདི་ལུ་འཐུས་སྤྲོད་དེ་བཟའ་འཐུང་གི་ཟད་འགྲོ་སྙིང་ལྟར་གྱི་འཐུས་སྤྲོད་དེ་གིས་སྦེ་ཕར་བཏང་ནི་འདི་དུམ་གྲ་ཅིག་ད་ལྟོ་འོས་འབབ་ཅིག་མི་མཐོང་པས་ཞུ་ནི་ལགས། ད་ཨ་ནི་འབད་ནི་ང་བཅས་ཀྱིས་ཟད་འགྲོ་དང་དུས་ཚོད་ལུ་ཁེ་ཕན་ལུ་བལྟ་སྟེ་གིས་སྦེ་ཏེ་ཞབས་ཏོག་སྤྲོད་མི་གི་ཁ་ཐུག་ལས་ཏེ་ང་བཅས་ཀྱིས་ག་དེ་དྲག་དྲག་ཡོངས་འབྲེལ་གྱི་ཐོག་ལས་སྦེ་ཏེ་ཞབས་ཏོག་འདི་ཏེ་སྤྲོད་དགོ་པས། ང་བཅས་ཀྱིས་དེ་སྦེ་ར་ཏེ་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ལགས། ཏེ་ད་ལྟོ་དྲུང་ཁག་ཁྲིམས་ཀྱི་འདུན་ས་རྫོང་ཁག་ཆེ་མཐོ་ངན་མཐོ་ཟེར་སླབ་ནི་མས། ཁྲིམས་ཀྱི་འདུན་ས་ག་ཏེ་ལུ་ཡང་ཏེ་ང་བཅས་ཀྱིས་ཨི་ལི་ཊི་གེ་ཤཱན་ཟེར་གློག་ཐོག་རྩོད་བཤེར་ཟེར་མི་གི་ལམ་ལུགས་འདི་ ཏེ་ན་ཧིང་ལས་ར་འགོ་བཙུགས་ཅི་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ག་ར་གཉེན་ཚན་འདི་ཚུ་བློ་སྟོབས་ཀྱི་ཐོག་ལས་སྦེ་འབད་དོ་ལགས། ཁྲིམས་ཀྱི་འདུན་ས་ནང་ལུ་རྐང་བཙུགས་སྦེ་འགྱོ་མ་དགོ། ངོ་འཛོམས་སྦེ་ངོ་སྦེ་བཅར་མ་དགོ་པས། ཏེ་ག་ར་ཡོངས་འབྲེལ་གྱི་ཐོག་ལས་འབདཝ་ད་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་འགྱོ་སྟེ་ཏེ་ང་བཅས་ཀྱིས་ནཱ་ལས་ར་འབད་དེ་ར་འབད་རུང་ཏེ་ཁོང་གིས་དེ་སྦེ་ར་འབད་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཞབས་ཏོག་ལེན་མི་ཆ་ཁྱབ་ཀྱིས་ད་རྒྱ་མི་འབད་རུང་འདྲ་ལགཔ་རྒྱ་བྱིན་མི་འབད་རུང་འདྲ་ག་འབད་རུང་འདྲ་ད་ཁོང་ར་གིས་སྦོ་ལོགས་ཁར་ར་དགོ་པས་ཟེར་མི་གི་ཐུགས་བཞེད་འདི་གནང་མ་ད་ཟེར། ད་སྦོ་ལོགས་ཁར་ཡོད་རུང་འདྲ་ཏེ་ནཱ་ཡོངས་འབྲེལ་གྱི་ཐོག་ལས་གློག་ཐོག་གི་ཐོག་ལས་འབད་རུང་འདྲ་ཏེ་ཅོག་ར་འཐད་ཟེར་འདི་ལུ་ཁྱད་པར་ག་ནི་མེད་ཟེར་ཞུ་ནི་ལགས། ད་ཞབས་ཏོག་སྤྲོད་མི་བགོ་བཀྲམ་འདི་ག་དེ་སྦེ་འབད་ནི་ཨིན་ན་ཟེར་བ་ཅིན་ད་དཔེ་ཕར་བཀྲ་ཤིས་གཡང་རྩེ་སྦེ་སླབ་བཞག་གེ་ལགས། ད་བཀྲ་ཤིས་གཡང་རྩེ་ལུ་རོགས་ལག་ཁྱེར་ཆང་འདི་ཡོད་མི་ཏེ་སྒེར་གྱི་རྒྱ་མི་གི་ཡིག་ཚང་འདི་ཡོད་པ་ཅིན་ད་རྒྱ་མི་འདི་ཕར་ཡོད་པ་ཅིན་ཏེ་དང་པ་ར་གོ་སྐབས་འདི་ཁོང་ལུ་ཕུལ་འོང་ཟེར་ཞུ་ནི་ལགས། ང་བཅས་ཀྱིས་ཞབས་ཏོག་སྤྲོད་ནི་གི་ལགས། ད་ཕར་ལུ་མེད་པ་ཅིན་ཏེ་ཉེ་འདབས་ཀྱི་རྫོང་ཁག་ནང་ལུ་བཀྲ་ཤིས་སྒང་ཏེ་པདྨ་དགའ་ཚལ་མོང་སྒར་བཟུམ་ཅིག་ནང་ལས་ཕར་ཏེ་རོགས་རྒྱ་མི་རེ་ཡོད་པ་ཅིན་ཏེ་གོ་སྐབས་འདི་ཁོང་ལུ་སྤྲོད་འོང་ཟེར། ད་ཨ་ནི་གོ་སྐབས་འདི་ད་རོགས་ཕར་ཉེ་འདབས་ནང་ལས་ཕར་མེད་པ་ཅིན་ཐབས་ར་མིན་འདུག། ཏེ་ནཱ་ཐིམ་ཕུག་ལུ་སྡོད་མི་ཏེ་རོགས་སྒེར་གྱི་རྒྱ་མི་འདི་ཚུ་ལུ་ཏེ་ང་བཅས་ཀྱིས་རྩིས་གཞི་འདི་དེ་སྦེ་བགོ་བཀྲམ་འབད་འོང་ཟེར་ཞུ་ནི། ལགས་ལགས། ཁྲིམས་དང་འབྲེལ་བའི་གི་ཞབས་ཏོག་གཅིག་འདི་ཁྲིམས་དོན་གྱི་བསླབ་བྱ་ཨིན་པས། གཅིག་འདི་ཁྲིམས་དོན་གྱི་ཞབས་ཏོག་ཨིན་པས། གཅིག་འདི་ངོ་ཚབ་ཀྱི་ཞབས་ཏོག་འབདཝ་ད་ངོ་ཚབ་འདི་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་པའི་གི་རྒྱབ་མི་ཅིག་གིས་སྦེ་སྤྲོད་ནི་ཨིན་ཟེར་དེ་སྦེ་གསུངས་ཏེ་ལགས། ཨ་ནི་འབདཝ་ད་ད་རེས་ཐོ་ཅིག་བལྟ་འབད་བ་ཅིན་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་པའི་གི་རྒྱབ་མི་ཁྲིམས་ཀྱི་ངོ་ཚབ་སྦེ་འབད་ཆོག་མི་འདི་119་དེ་ཅིག་ར་ཨིན་པས་པ་ལགས། ད་འདི་ཚུ་ག་ར་རོགས་སྒེར་གྱི་ཚོང་རྐྱབ་མི་ཅིག་བཟུམ་སྦེ་ང་བཅས་ཀྱིས་ཨ་ནི་སྦེ་མཐོངམ་ཨིན་པས་ལགས། ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་ནི་ནཱ་ཞབས་ཏོག་སྤྲོད་ནི་ནང་ལུ་དང་འདོད་བསྐྱེད་དེ་གིས་སྦེ་བཅའ་མར་ཅིག་མ་གཏོགས་འདྲཝ་ཅིག་འབད་བ་ཅིན་ཞབས་ཏོག་འདི་སྤྲོད་མ་ཚུགས་པའི་གི་གནས་སྟངས་རེ་མི་ཤར་ག་ཟེར། ད་ལྟོ་ཁྲལ་ར་འདི་ཏེ་ང་བཅས་ཚ་གྱང་ཨ་ནི་སྦེ་ར་ཡོད་ལགས། ད་ང་བཅས་ལྟེ་བ་གི་ཚ་གྱང་འདི་ཡང་འདི་ར་ཨིན་ལགས། ཏེ་ནཱ་གི་ཞུ་དོ་བཟུམ་སྦེ་ར་ཨིན། མ་པ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ཁྲིམས་དོན་འགོ་དཔོན་གྱི་གྱངས་ཁ་འདི་བལྟ་བ་ཅིན་ཧ་ལམ་200་ལྷགཔ་ཅིག་ར་ཡོད་ལགས། དེ་འབདཝ་ད་ད་ལྟོ་119་དེ་ཅིག་འདི་ཐོ་བཀོད་འབད་དེ་ཡོད་པའི་གི་སྒེར་གྱི་རྒྱབ་མི་ཨིན་རུང་འདྲ་གཞུང་གི་རྒྱབ་མི་གཞུང་གི་ནང་ལཱ་འབད་མི་ཁྲིམས་དོན་འགོ་དཔོན་ཨིན་རུང་འདྲ་དེམ་ཅིག་འདུག་ཞུ་ནི་ལགས། ཏེ་ཨ་ནི་ཚུ་ག་ར་སྡོད་ས་ནཱ་ཨིན་མས་ལགས་ཐིམ་ཕུག་ལུ་ལགས། ཏེ་ང་བཅས་ཀྱིས་ཞིབ་འཚོལ་ཅིག་བལྟ་སྟེ་གིས་འབདཝ་ད་ལུ་རྫོང་ཁག་བདུན་དེ་ཅིག་ལས་བརྒལ་ཏེ་མིན་འདུག་ལགས། ཕར་ང་བཅས་ཀྱི་སྒེར་གྱི་རྒྱབ་མི་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་མང་ཤོས་ཅིག་ནཱ་འབདཝ་ད་ལུ་ཏེ་ཨ་ནི་ཏེ་ཞབས་ཏོག་འདི་ཕར་དཔེ་འབད་བ་ཅིན་བཀྲ་ཤིས་གཡང་རྩེ་བཟུམ་ཅིག་ལས་དགོ་པས་ཟེར་འབདཝ་ད་ལུ་ཏེ་ཕར་རྒྱབ་མི་འདི་མེད་པ་ཅིན་ཏེ་ཨ་ནི་ཏེ་དུམ་གྲ་ཅིག་ད་ལྟོ་ནཱ་ལས་ཕར་མི་རྐང་བཙུགས་ཏེ་གིས་སྦེ་ཕར་བཏང་ནི་འདི་དམ་ཅིག་གཞུང་གི་བང་མཛོད་ནང་ལུ་ཡང་ཏེ་ཡོད་ག་མེད་ག་འདི་བལྟ་དགོ་པས་ལགས། གཉིས་པ་ཅིག་ལུ་ཏེ་ནཱ་ཁོང་ལུ་འཐུས་སྤྲོད་དེ་གིས་སྦེ་ད་མི་འདི་གིས་ནཱ་ལས་ཕར་རོགས་ལཱ་གི་རླུང་སྤུབས་ཏེ་གིས་སྦེ་ཕར་བཀྲ་ཤིས་གཡང་རྩེ་ལུ་འགྱོ་བཏུབ་ག་མི་བཏུབ་ག་ཏེ་ང་བཅས་ཀྱིས་བལྟ་དགོ་པས་ཞུ་ནི་ལགས། ད་ལྟོ་ཨ་ནི་གདོང་ལེན་སྦོམ་ཤོས་ཅིག་ཏེ་ད་ལྟོ་ང་བཅས་རྒྱབ་མི་མེདཔ་འདི་མེན་ལགས། ང་བཅས་ནཱ་ལུ་རྒྱབ་མི་འདི་གྱངས་ཁ་འདི་ལེ་ཤ་ཅིག་ར་འདུག། དེ་འབདཝ་ད་ལུ་ཨ་ནི་ཞབས་ཏོག་ནཱ་གི་ཞུ་དོ་བཟུམ་སྦེ་ཏེ་ཞབས་ཏོག་སྤྲོད་མི་འདི་ད་ནཱ་ལེན་མི་ཐོན་འོང་ག་མི་ཐོན་ག་དམ་ཅིག་ཁོང་གིས་ང་བཅས་ཀྱིས་སྤྲོད་གེ་ཟེར་མི་འདི་ཏེ་ཨ་ནི་སྤྲོད་པ་ཅིན་ཏེ་ཕར་འགྱོཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་འབྱུང་ག་ཟེར་ང་བཅས་ཚ་གྱང་སྦོམ་སྦེ་ར་ཡོད། ཏེ་ཨ་ནི་འདི་ཚུ་ཡང་ད་ལྟོ་རྒྱབ་མི་ཚོགས་སྡེ་དང་གཅིག་ཁར་ལུ་ཏེ་ཁ་ཙ་ཁ་ཉིནམ་ཅིག་ང་བཅས་མཉམ་འབྲེལ་གྱི་ཞལ་འཛོམས་ཅིག་ཡང་ཚོགས་ཏེ་གིས་སྦེ་འདི་ཚུ་མ་པ་ང་བཅས་ཧ་ལམ་ཅིག་སེལ་ཚུགས་ཅི་ཟེར་ཞུ་ནི་ལགས། ལགས་ལགས། ད་རྩིས་གཞི་རྩ་ཕན་ག་ར་འབད་རུང་ད་རེས་ཁྲིམས་ཀྱི་སྟེགས་སུ་ལྟེ་བ་བརྒྱུད་དེ་གིས་སྦེ་ཞབས་ཏོག་ལེན་མི་ལེ་ཤ་ཐོན་འབད་བ་ཅིན་འདི་ནང་ལུ་མ་དངུལ་དང་འབྲེལ་བའི་གི་སྟབས་མ་བདེཝ་ཅིག་ཐོན་ནི་བཟུམ་སྦེ་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ད་རེས་རྒྱལ་ཁམས་ལས་ལེན་ཏེ་གིས་སྦེ་ཁོང་ངོ་ཚབ་འབད་མི་ཁྲིམས་དོན་གྱི་བསླབ་བྱ་རྐྱབ་མི་དེ་ལས་ལམ་སྟོན་འབད་མི་ཚུ་ལུ་འཐུས་སྤྲོད་དགོ་པས་སྨོ་ལགས། ག་དེམ་ཅིག་སྦེ་ཕར་རྒྱལ་ཁམས་ལས་གནང་མི་གཞུང་ལས་གནང་མི་གི་ཏེ་མ་དངུལ་འདི་གིས་རྒབ་མ་ཚུགསཔ་འདྲཝ་ཅིག་འབད་བ་ཅིན་གཞུང་མིན་ལས་ཚོགས་འདྲཝ་ཡང་ཅིན་གཙུག་སྡེ་གཞན་མི་ཚུ་ལས་ཏི་རུ་དེ་དུས་འབད་དེ་གིས་སྦེ་བཏང་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ར་ཡོད་ག་ཟེར་ལགས། མ་པ་ད་ལྟོ་ང་བཅས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལཝ་ད་འདི་ཏེ་སྟེགས་སུ་གི་མ་དངུལ་འདི་ཨིན་ཅི་མིན་ཅི་ར་ཏེ་ད་རྒྱལ་ཁམས་ཀྱི་ཁ་ཐུག་ལས་ཏེ་རྒྱལ་ཁམས་ཟེརཝ་ལས་གཞུང་གི་ཨིན་མས་ལགས། ཏེ་གཞུང་གིས་ར་ང་བཅས་ལུ་ཏེ་རྒྱབ་སྐྱོར་འབད་དགོཔ་སྦེ་ར་ཨིན་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་གཞུང་གིས་གནང་མི་འདི་གིས་ཡང་ཏེ་ལང་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ཕྱི་ཁ་ལས་གྲོགས་རམ་ལེན་ནི་དང་འདི་ཚུ་ཡང་མནོ་བསམ་ཡང་མ་བཏང་། ཏེ་ད་ལྟོ་ཏེ་ད་གཞུང་གིས་གནང་མི་འདི་གིས་ར་ཏེ་ང་བཅས་ཀྱི་ཟད་འགྲོ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་མེན་པར་འབད་ཞིནམ་ད་ཏེ་ད་ང་བཅས་ཀྱི་ཞབས་ཏོག་སྤྲོད་མི་ག་འབད་རུང་ཡང་ཁོང་དང་གཅིག་ཁར་ལུ་ཏེ་ད་ང་བཅས་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གོང་ཚད་ཅིག་བཟོ་སྟེ་གིས་སྦེ་ག་དེ་ཉུང་ཉུང་ཅིག་ཏེ་ད་རེས་རྒྱལ་ཁབ་ཨ་ནེམ་ཅིག་ཏེ་ནཱ་དཔལ་འབྱོར་གྱི་གནས་སྟངས་ལཱ་ཁག་ཅིག་ནང་ལས་སྦེ་འགྱོ་བའི་ནམ་དུས་ལུ་ ཏེ་ང་བཅས་ཀྱིས་གོང་ལུ་གནམ་མེད་ས་མེད་འཐུས་འདི་ཚུ་འབོར་ཆེ་ཏོག་ཏོ་མེན་པར་འབད་ཞིནམ་ད་ད་ལྟོ་འགོ་བཙུགསཔ་ད་ལུ་པྲོ་གརམ་བཟུམ་ཅིག་སྦེ་ཁོང་ཁ་ཐུག་ལས་ཀྱི་ཏེ་ཨ་ནི་ང་བཅས་ཀྱི་འཐུས་འདི་ཉུང་སུ་ཅིག་སྦེ་ཏེ་མང་ཤོས་ཅིག་སྦེ་ཏེ་ང་བཅས་ཨ་ནི་གུ་ད་ལྟོ་འབད་དོ་ཞུ་ནི་ལགས། ད་མཇུག་ལས་མཇུག་སུ་ད་གཞུང་གི་མ་དངུལ་གནང་མི་གི་ནང་ར་མ་ཚུན་ཏེ་ཕྱི་རྒྱལ་ཁབ་ལས་ད་ལྟོ་པྲོ་གརམ་ལེན་ནི་དང་འདི་ཚུ་འདི་ལོ་རྒྱུས་མེད། ཏེ་ག་དེམ་ཅིག་སྦེ་ཁོང་གིས་ཏེ་ང་བཅས་ཨ་ནི་བཟུམ་སྦེ་པྲོ་གརམ་རེ་འབད་ནི་ཟེར་བ་ཅིན་འདི་ལུ་ཡང་ཏེ་ང་བཅས་ཀྱིས་ཏེ་ལེན་ཏེ་གིས་སྦེ་འབད་ནི་སྦེ་མ་པ་ང་བཅས་ཀྱི་ཏེ་ཡིག་ཆ་ནང་ལུ་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ནཱ་རྩོད་གཞི་ག་ཅི་ར་ཐོ་བཀོད་འབད་རུང་ཡང་ནཱ་ལས་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་རྩོད་གཞི་འདི་ནཱ་ཞབས་ཏོག་ཐོབ་པའི་གི་གྲལ་ཁར་བཙུགས་ནཱ་ཆ་མེད་བཏང་ནི་གི་ལམ་ལུགས་ཅིག་འདུག་པ་སྨོ་ལགས། ད་ཨ་ནི་འབད་བ་ཅིན་ཁྲིམས་ཀྱི་འདུན་ས་ཡང་འགྱོ་མ་དགོཔ་བཟུམ་སྦེ། ག་ཅི་སྨོ་ཟེར་བ་ཅིན་ཁྲིམས་འདུན་བརྒྱུད་དེ་གིས་སྦེ་མི་འདི་ཉེས་པ་ཡོད་ག་མེད་ག་འདི་ཏེ་མངོན་མཐོ་ཁྲིམས་ཀྱི་འདུན་ས་ཚུན་ཚོད་ར་མཐོ་གཏུགས་འགྱོ་ད་ཆོག་པས་སྨོ་ལགས། ཨ་ནི་འབདཝ་ད་ཉེས་པ་འདུག་ཟེར་མི་འདི་འཁྲུན་ཆོད་བཏོན་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་མི་ཤེས་པས་པ་ལགས། ཏེ་ནཱ་ལས་ར་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་ཁྱོད་ཀྱི་རྩོད་གཞི་འདི་འོས་འབབ་མིན་འདུག་ཟེར་བ་ཅིན་ཐོབ་དབང་འདི་མེདཔ་བཏང་དོ་བཟུམ་སྦེ་མི་འགྱོ་ཡ་ག་ཟེར་ལགས། ང་བཅས་ནཱ་ཐོ་བཀོད་འབད་འོངམ་ད་ལུ་ཏེ་ད་རྩོད་གཞི་འདི་ཆ་མེད་བཏངམ་མེན་ལགས། ཏེ་ང་བཅས་ཀྱིས་ཏེ་རྩོད་གཞི་འདི་བཙུགས་ནི་གི་འོས་འབབ་ཡོད་ག་མེད་ག་ཟེར་མི་གི་བརྟག་དཔྱད་འདི་ར་ད་འབད་ད་ཅི་འབད་ནི་ཟེར་མི་ཨ་ནི་འབད་དོ། ཏེ་ག་དེམ་ཅིག་ང་བཅས་ཀྱིས་བརྟག་དཔྱད་འབད་མི་འདི་ཁོ་གི་རྩོད་གཞི་འདི་ར་ཕར་ཁྲིམས་ཀྱི་འདུན་ས་ནང་ལུ་བཙུགས་ན་བཞག་ན་འདི་རྩ་བ་ཁོ་ར་གི་ལག་པར་ཨིན་མས་ལགས། ཁོ་ར་གི་དབང་ཚད། ང་བཅས་ནཱ་ལས་འདི་ཁྱོད་འོས་འབབ་མིན་འདུག་བཙུགས་མི་དགོ་ཟེར་ཆ་མེད་བཏང་ནི་གི་དབང་ཚད་འདི་ང་བཅས་ནཱ་ལུ་མེད་ཟེར་ཞུ་ནི་ལགས། དེ་འབདཝ་ད་ག་དེམ་ཅིག་སྦེ་ཁོ་གི་རྩོད་གཞི་འདི་ཁྲིམས་ཀྱི་སྟེགས་སུ་བྱིན་ནི་གི་འོས་འབབ་མེད་པ་ཅིན་ང་བཅས་སྟེགས་སུ་འདི་ཆ་མེད་བཏང་འོང་ཟེར་མི་གི་ལོ་རྒྱུས་ཨིན་ལགས། ད་ལྟོ་ཏེ་ད་མི་མང་གིས་མཁྱེན་དགོཔ་འདི་ཨ་ནི་ཨིན་ལགས། ད་ཁོང་རྩོད་གཞི་གི་ཐད་ཁར་འདི་ང་བཅས་ཀྱིས་ཆ་མེད་བཏང་ནི་དབང་ཚད་མེད། ད་ཁོང་ཁྲིམས་ཀྱི་འདུན་ས་ཨིན་ཅི་མིན་ཅི་ར་བཅར་དགོ། ཏེ་ད་ག་དེ་སྦེ་ཨིན་རུང་ཡང་དེ་རུང་ཁྲིམས་དང་འཁྲིལ་ཏེ་སྦེ་ར་ཏེ་དེ་སྦེ་ར་ཨིན་ལགས། དོ་རུང་འཁྲུན་ཆོད་བཏོན་ཏེ་གིས་སྦེ་ཉེས་པ་མེདཔ་ཚུན་ཚོད་ཏེ་ཁོང་ལུ་རུང་རྩོད་གཞི་རྩ་བ་འདི་གི་བཙུགས་ནི་གི་ཏེ་འོས་འབབ་འདི་དེ་སྦེ་ར་འདུག་ཟེར། ད་མཇུག་ཅིག་སྨོ་ལགས། འགོ་བདག་གི་ལས་རིམ་འབདཝ་ད་ང་ར་གི་དྲི་བ་ནང་མ་ཚུད་པའི་གི་གནད་དོན་ཡང་ལེ་ཤ་ཅིག་ར་ཡོདཔ་འོང་། ཏེ་ང་ར་གི་དྲི་བ་ཞུ་དགོཔ་ཚུ་ཡང་ཏེ་ཞུ་མི་ཚར་ནི་ཨིན་པས་ཟེར། ཨ་ནི་འབདཝ་ད་མི་གིས་ངེས་ཏེ་མཁྱེན་དགོཔ་ཡོད་མི་ཅིག་ཡོངས་ཁྱབ་མདོ་ཆེན་གྱིས་གསལ་ཏོག་ཏོ་སྦེ་གསུང་ཚུགས་པ་ཅིན་ལགས། ད་མི་མང་གིས་ད་རེས་མཁྱེན་དགོཔ་ཟེར་རུང་ཡང་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་ལྟེ་བ་ཟེར་མི་ཅིག་གཞི་བཙུགས་འབད་དེ་ཟེར་མི་ཅིག་ག་ར་གིས་མཁྱེན་གནང་དགོ་ནི་མས་ལགས། ད་ཨ་ནི་གི་དམིགས་ཡུལ་འདི་ཡང་ད་རུང་ཁྲིམས་ཀྱི་འདུན་ས་ནང་ལུ་རྩོད་གཞི་ཆེ་ནི་ཨིན་རུང་ཡང་འདྲ། ཏེ་རྩོད་གཞི་ཆེ་ཆུང་ཨིན་རུང་ཡང་འདྲ། ཨ་ནི་བྱ་མི་བཙུགས་ནི་གི་ཏེ་ལྕོགས་གྲུབ་དང་ཐོན་ཁུངས་མེད་མི་འདི་ཚུ་ལུ་ཏེ་ང་བཅས་ཁྲིམས་ཀྱི་སྟེགས་སུ་འདི་བྱིན་དོ་ཟེར། ད་ཨ་ནི་འབདཝ་ད་ལུ་སྤྱིར་བཏང་ཁྲིམས་ཀྱི་ཞབས་ཏོག་དང་ཏེ་ང་བཅས་ཁྲིམས་ཀྱི་སྟེགས་སུ་གཉིས་ཀྱི་འདི་མི་འདྲ་ཟེར་ཞུ་ནི་ལགས། ད་དཔེ་འབད་བ་ཅིན་སྤྱིར་བཏང་ཁྲིམས་ཀྱི་ཞབས་ཏོག་བཟུམ་ཅིག་འབད་བ་ཅིན་ད་རེས་མི་གཉིས་ས་ཆ་ཉོ་ཕོ་བཙོང་ཕོ་གི་འདི་འབད་ཞིནམ་ད་ད་འོ་ད་གན་རྒྱ་བཟོ་བ་འདི་ང་བཅས་ཡར་ཁྲིམས་ཀྱི་སྟེགས་སུ་ནང་ལུ་ཡར་སོང་གེ་ཟེར་བ་ཅིན་ཨ་ནི་ཞབས་ཏོག་འདི་ང་བཅས་ཀྱིས་ཕུལ་མི་ཚུགས་ཟེར། ག་ཅི་སྨོ་འདི་སྤྱིར་བཏང་ཁྲིམས་དང་འབྲེལ་བའི་གི་ཞབས་ཏོག་ཨིན་མས་ཟེར། ང་བཅས་ནཱ་འདི་མེད་མི་ནང་ལས་མེད་མི་ཏེ་རོགས་ཉམ་ཆུང་ནང་ལས་ཉམ་ཆུང་འདི་ཚུ་ལུ་ཨིན། ཡོད་མི་ཆ་ཁྱབ་ལུ་རྩ་དང་པོ་ལས་ར་མེན་ཟེར་ཞུ་ནི་ལགས། ཨ་ནི་ག་དེམ་ཅིག་སྦེ་ཏེ་ཨ་ནི་ཞབས་ཏོག་ལེན་ཏེ་ཡོད་མི་འདི་ཚུ་གིས་ཏེ་ང་བཅས་ནཱ་ལྟེ་བ་ནང་ལུ་འོང་སྟེ་འབད་རུང་ཡང་སྟབས་མ་བདེཝ་ག་ནི་ཡང་མེད། ཡང་ཅིན་མ་བརྒྱུད་འཕྲིན་གྱི་ཐོག་ལས་འབྲེལ་བ་འཐབ་སྟེ་རུང་ཡང་སྟབས་མ་བདེཝ་ག་ནི་ཡང་མེད་ཞུ་ནི་ལགས། ད་དཔེ་ཞུ་བ་ཅིན་ཞབས་ཏོག་ལེན་མི་འདི་ཡང་ཅིན་ནཱ་ལས་ཨིན་པ་ཅིན་ལཱ་ཁག་སྦེ་ཉིནམ་གཉིས་དེ་ཅིག་ཏེ་ལག་ཐོག་བཅར་ཏེ་གིས་སྦེ་ནཱ་འོང་དགོཔ་འོང་ནི་མས། ཨ་ནི་འདི་ཚུ་ཡང་བྱོན་མ་གནང་སྟེ་ཕར་ཁྲིམས་ཀྱི་འདུན་ས་བརྒྱུད་དེ་གིས་སྦེ་ཡང་ཅིན་མ་ཁྱེད་ར་གི་རང་སོ་གི་རྒེད་འོག་བརྒྱུད་དེ་གིས་སྦེ་ཤེས་ཏེ་ཞབས་ཏོག་འདི་ཚུ་དེ་སྦེ་ལེན་གནང་ཟེར། ཡང་ཅིན་མ་བརྒྱུད་འཕྲིན་གནང་སྟེ་གིས་བཀའ་དྲིན་བསྐྱང་གནང་། ཏེ་ང་བཅས་ཀྱི་བརྒྱུད་འཕྲིན་ཨང་གྲངས་འབད་བ་ཅིན་ཀླད་ཀོར་2331628 ཀྱི་ཐོག་ལས་འབྲེལ་བ་འཐབ་པ་ཅིན་ཏེ་ང་བཅས་ནཱ་ལྟེ་བ་ནང་ལུ་ཐོན་འོང་། ཏེ་ཨ་ནི་ང་བཅས་ཀྱིས་ག་ཅི་ར་ཨིན་རུང་ཏེ་བརྒྱུད་འཕྲིན་གྱི་ཏེ་ཡོངས་འབྲེལ་གྱི་ཐོག་ལས་སྦེ་ལག་ལེན་འཐབ་སྟེ་རུང་བཏུབ་ཟེར། ཏེ་ལཱ་ཁག་སྦེ་ནཱ་ཞབས་ཏོག་ལེན་པར་ང་བཅས་ནཱ་ལྟེ་བ་ནང་ལུ་ཡང་བྱོན་མི་དགོ་ཟེར། ད་རེས་ག་ར་ལུ་ཏེ་ང་བཅས་ཀྱིས་ཏེ་དེ་སྦེ་ཞུ་ནི་ཨིན་ཟེར། ལས་རིམ་གཟིགས་མི་ཚུ་གིས་ག་ཅི་མཁྱེན་དགོཔ་འདུག་ཟེར་བ་ཅིན་ཁྲིམས་ཀྱི་སྟེགས་སུ་ལྟེ་བ་ཟེརཝ་ད་ལུ་ཏེ་ཁྲིམས་དང་འབྲེལ་བའི་གི་ཞབས་ཏོག་ཡོད་ཚད་ཅིག་འདི་ནཱ་ལས་མི་ཐོབ་པས་ཟེར་མི་འདི་མཁྱེན་དགོ་པས་ཟེར་ཞུ་ནི། ནཱ་ལས་ཐོབ་མི་འདི་ཁྲིམས་དང་འབྲེལ་བའི་གི་བསླབ་བྱ་ཐོབ་ཚུགས་པས་ཟེར་ཞུ་ནི། དེ་ལས་ཁྲིམས་དོན་གྱི་ཞབས་ཏོག་ཅིག་ཐོབ་ཚུགས་པས། དེ་ལས་ངོ་ཚབ་ཀྱི་ཞབས་ཏོག་ཏེ་ནཱ་ལས་ཐོབ་མི་གི་ཞབས་ཏོག་གསུམ་འདི་ཨ་ནི་ཨིན་པས་ཟེར། ཨ་ནི་ཐུགས་ཁར་བསྣམས་ཏེ་གིས་སྦེ་ཏེ་ང་བཅས་ག་ར་འབད་རུང་ཁྲིམས་ཀྱི་སྟེགས་སུ་ལྟེ་བ་འདི་ནཱ་ལས་ཁྲིམས་དང་འབྲེལ་བའི་གི་ཞབས་ཏོག་ཡོད་ཚད་ཅིག་ཐོབ་མི་ཚུགས་པས་ཟེར་མི་འདི་མཁྱེན་དགོ་པས་ཟེར་ཞུ་ནི། ད་ང་རའི་ཁ་ཐུག་ལས་ཞུ་དགོཔ་འདི་ད་རེས་ཁྲིམས་ཀྱི་སྟེགས་སུ་ལྟེ་བ་དེ་སྦེ་གཞི་བཙུགས་འབད་མི་འདི་གིས་ཏེ་ཁྲིམས་ཀྱི་རིང་ལུགས་དང་འཁྲིལ་ཏེ་གིས་སྦེ་མི་ག་ར་ལུ་རང་སོའི་གཞི་རྟེན་ཐོབ་དབང་དང་དལ་དབང་ཚུ་ཐོབ་ཚུགས་པའི་གི་ཁར་ལུ་ཏེ་ནཱ་ལས་ཕར་ག་ཅི་ར་འབད་དགོ་རུང་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་མ་བཏུབ་བཏུབ་སྦེ་ཕུལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལུ་ཡང་ད་རེས་ང་ར་གིས་ཞུ་བ་ཕུལ་བཞིན་དུ་ནཱ་འབྲེལ་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི།